དེ་ལས་ཏེ་གཞན་ལུ་ཏེ་བསླབ་བྱ་ཏེ་ལེགས་ཤོམ་སྦེ་རྐྱབ་དགོ། ཏེ་བསླབ་བྱ་ཐབ་ཐོབ་རྐྱབ་མི་གི་ཁ་ལུ་ཉན་ནི་མི་འོང་། བསླབ་བྱ་རྐྱབ་མི་ཐོན་པ་ཅིན་ཡ་འདི་དོན་དག་ར་ཨིན་ན་རྫུན་པ་ཨིན་ན་འདི་ཨ་ཁོ་ཤེས་ཏེ་སླབ་ཨིན་ན་མ་ཤེས་པར་སླབ་ཨིན་ན་ཨ་ནི་འདི་བརྟག་དཔྱད་འབད་ར་འབད་དགོ། ང་བཅས་ཚོང་ཅིག་ཉོཝ་ད་ལུ་ཏེ་ཅ་ལ་འདི་ལུ་བརྟག་དཔྱད་མ་འབད་འགྱོ་ཅི་འབད་ས་ཅིན་ཅ་ལ་ལེགས་ཤོམ་ཅིག་ཀམ་པ་ནི་སྦོམ་ཅིག་གི་ཅ་ལ་ཁུངས་ཐུབ་ཅིག་ཡོད་པ་ཅིན་འདི་ཏི་རུ་ཐོབ་པས་མནོ་བའི་སྒོ་ལས་ཏེ་གྲོས་འགན་བཏང་སྟེ་རྫུན་པ་ལེ་ཤ་ཐོན་དོ་བ། ཐ་ན་ཇ་ཅིག་ལས་ཀྱི་མེན་རུང་རྫུན་པ་ཐོན་ནི་ཡོད། གོ་ལ་ཅིག་མེན་རུང་རྫུན་པ་ཐོན་ནི་ཡོད། ག་ཅི་འབད་རུང་རྫུན་པ་ཐོན་ནི་ཡོད། ཏེ་ཨ་ནི་རྫུན་པ་དང་ཕྱད་པའི་སྒོ་ལས་ཏེ་རང་ལུ་ཕན་མི་ཐོགས། ཏེ་རང་གི་རྒྱུ་ཆ་འདི་འཕྲོ་བརླག་འགྱོ་ཚུགསཔ་ཅིག་ར་ཨིན། ཏེ་དཔེ་འདི་དང་འདྲཝ་སྦེ་ཏེ་བསླབ་བྱ་འདི་ཚུ་ཏེ་ལེགས་ཤོམ་སྦེ་ཉན་ཏེ་ཨ་ནི་བསླབ་བྱ་རྐྱབ་པའི་སྐབས་སུ་བསླབ་བྱ་རྐྱབ་མི་གི་མི་འདི་ར་ཁོ་གི་རྒྱུད་ལུ་ད་ག་དེམ་ཅིག་ཡོདཔ་ཨིན་ན། ཁོ་གི་ཡར་ལས་ཀྱི་བརྒྱུད་པ་བླ་མ་དེ་ལས་ཁོ་གི་ད་གཞི་སྡོམ་པ་དམ་ཚིག་དེ་ལས་ཐོས་བསམ་སྒོམ་གསུམ་དེ་ལས་ནང་རྒྱུད་ཀྱི་ཏེ་བསླབ་གསུམ་གྱི་ཉམས་མྱོང་ག་དེ་སྦེ་ཡོདཔ་ཨིན་ན་ཨ་ནི་ཚུ་ཏེ་བརྟག་ཞིང་དཔྱད་དགོ་ཟེར། ཏེ་ཨ་ནི་དཔྱད་དགོ་ཟེར་མི་འདི་ཏེ་སྔོན་གྱི་མཁས་པ་ག་ར་གིས་ཏེ་ཡང་ནས་ཡང་དུ་གསུང་རབ་ཚུ་ནང་ལུ་གསུངས་ཏེ་ཡོདཔ་མ་གཏོགས་ཏེ་ང་བཅས་ཀྱིས་ཏེ་དེ་སྦེ་ཧ་གོ་མི་ཚུགས། ཏེ་མཐའ་གཅིག་ཏུ་འདི་དང་འདི་ཨིན་ཟེར་ཏེ་ཧ་མ་གོ་བ་ཅིན་ཏེ་བཏང་སྙོམས་སུ་བཞག་དགོ། ཏེ་དེ་ལུ་སྐུར་པ་བཏབ་ནི་མི་འོང་། རྗེས་སུ་འཇུག་ནི་མི་འོང་། བཏང་སྙོམས་ཀྱི་ངང་ལུ་བཞག་ད། ཏེ་རང་གིས་ཧ་གོ་འདི་གིས་ཡ་བཞེས་སྒོ་ཨ་ནི་འདི་ཟ་བཏུབ་པས། འདི་གིས་མི་གནོད་པས། རང་གིས་ཕོག་ཐོབ་པ་ཅིན་ཏེ་ཟ་ནི་ཨིན་པས། ཏེ་རང་གིས་ཕོག་མ་ཐོབ་པ་ཅིན་གཙང་བཞག་ནི་ཨིན་པས། ཏེ་ཐབ་ཐོབ་སྦེ་ཟ་བ་ཅིན་ཏེ་རང་ལུ་ཉེན་ཁ་འདུག། ད་ལྟོ་གནས་སྐབས་ཀྱི་བྱ་བ་ཕྲ་མོ་ཙམ་ལུ་ཡང་བརྟག་ཞིབ་མ་བྱས་པ་ཅིན་ཁེ་ཉེན་ཡོད་ཟེར་གསུངས་པས། ཏེ་མཐར་ཐུག་གི་སངས་རྒྱས་གོ་འཕང་ཐོབ་སྟེ་གི་འཁོར་བ་གི་སྡུག་བསྔལ་གྲོལ་བའི་ཐབས་ལམ་ལུ་བརྟག་ཞིབ་མ་བྱས་པ་ཅིན་སྐྱོན་སྦོམ་ར་ཕོག་འོང་ཟེར། ཏེ་ད་ལྟོ་ལྷག་པར་ནང་པ་སངས་རྒྱས་པ་གི་ཆོས་དང་ལྡན་པའི་གི་ལྟ་བ་ཙམ་ཅིག་མ་ཡིན་པར་ཏེ་གནམ་མེད་ས་མེད་ལྟ་བ་ལོག་པ་འདི་ཚུ་ཡང་བཟང་པོ་ལུ་འཛུལ་ཏེ་གི་ཏེ་འཁོར་བ་དང་ངན་སོང་ལས་ནམ་ཡང་ཐར་མ་ཚུགས་པའི་གི་ཏེ་ཨ་ནི་བཟུམ་དང་ཕྱད་ནི་གི་དེ་ལས་ཏེ་ཉེན་ཁ་ཡོད། ཏེ་ཨ་ནི་འབདཝ་ད་ད་འཕགས་པ་ཐུགས་རྗེ་ཆེན་པོ་ཏེ་ལྷར་བསྟེན་བཞིན་དུ་ད་འཕགས་པ་སྤྱན་རས་གཟིགས་འདི་ལུ་གསོལ་བ་བཏབ་པ་ཅིན་ཏེ་ནོར་འཁྲུལ་ག་ནི་ཡང་མེད། ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་ལུ་བརྟག་དཔྱད་ག་ནི་ཡང་འབད་དགོཔ་མེད། ཐེ་ཚོམ་ག་ནི་ཡང་ཟ་དགོཔ་མེད། དེ་ག་དེ་ཅིག་གིས་ང་བཅས་ཀྱིས་བསྟེན་འབད་རུང་ཡང་ཏེ་འདི་མེན་ས་མི་འགྱོ། ཏེ་ཡང་དག་པར་ད་རྫོགས་པའི་སངས་རྒྱས་ཏེ་བྱེ་བ་ཁྲག་ཁྲིག་གྲངས་མེད་པ་འདས་མ་འོངས་ད་ལྟ་དུས་གསུམ་སངས་རྒྱས་ཐམས་ཅད་ཀྱི་དེ་ལས་ཏེ་ཆ་འཇོག་སྒྲུབ་པའི་གི་ཏེ་ད་ཆོས་ཨིན་པས། ཏེ་བསམ་པ་བྱང་ཆུབ་ཀྱི་སེམས་འདི་ལུ་ཡང་ནོར་འཁྲུལ་རྩ་ལས་མེད། ཏེ་ཨ་ནི་ལྷ་བླ་ན་མེད་པ་འཕགས་པ་སྤྱན་རས་གཟིགས། ཆོས་བླ་ན་མེད་པ་ཡི་གེ་དྲུག་པ། སེམས་བླ་ན་མེད་པ་བྱང་ཆུབ་ཀྱི་སེམས་གསུམ་འདི་ཏེ་འབག་མ་ཐུབ་ཅིག་ཡང་མིན་འདུག། ལཱ་ཁག་ཅིག་ཡང་ག་ནི་ཡང་མིན་འདུག། འཚོལ་དགོཔ་ཡང་མིན་འདུག། ཉོ་དགོཔ་ཡང་མིན་འདུག། ག་ནི་ཡང་འབད་དགོཔ་མིན་འདུག། ད་ལྟོ་རང་ལུ་ནང་ན་ཀྲིག་ཀྲིག་སྦེ་འདུག། ཨིན་པས་མནོ་ཧ་གོ་ནི་ཅིག་ར་ཨིན་པས། ཏེ་ཁྱེད་ར་ད་ལྟོ་ནཱ་སྡོད་སྡོད་ས་ར་དེ་ལས་ཏེ་ཁེ་བཟང་སྦོམ་ཐོབ་ཚར་འོང་པས། ཏེ་ད་ནཱ་ལས་མར་ཡང་ད་ལེ་ཤ་ཐོབ་ནི་ཡོད།